ད་དེ་ལས་དེ་ཡང་དུས་ཁྲིམས་ཡན་ལག་བརྒྱད་ཟེར་མི་འདི་ཨ་ནི་ཨིན་ལགས། ད་ཅི་ང་ཞུ་མི་འདི་ཡན་ལག་བརྒྱད་པོ་འདི་ཡན་ལག་བརྒྱད་པའི་སྡོམ་པ། བསྲུང་བ་ནི་ད་མར་ཐེག་དམན་གྱི་སྐབས་སུ་འབད་བ་ཅིན་བསྙེན་གནས་ཡན་ལག་བརྒྱད་པའི་གི་སྡོམ་པ་ཟེར་སླབ་ཨིན་ཟེར། ཨ་ནི་ག་ཅི་གི་ཆེད་དུ་གསུངས་གསུངསམ་སྨོ། ཏེ་ཁྱིམ་པའི་གི་དུས་སུ་ལུ་ཏེ་ང་བཅས་ཀྱི་བསྲུང་བྱ་ཨིན་གསུངམ་མས། ཨ་ནི་ཁྱིམ་པ་འདི་ཚུ་ཏེ་རོགས་ལྟ་བུ་ན་བུ་ད་ཅི་ང་ཞུ་དོ་བཟུམ་སྦེ་ཏེ་སྡོམ་པ་བསྲུང་སྡོད་ལོང་མིན་ནུག་པ། ཏེ་ཚེས་བརྒྱད་10་15་གནམ་གང་25་དུས་བཟང་ཁྱད་པར་ཅན་འདི་ཚུ་ནང་པ་ད་ཨ་ནི་བསྙེན་གནས་ཡན་ལག་བརྒྱད་པའི་གི་སྡོམ་པ་བསྲུང་སྟེ་སྡོད་དོ་ཨིན་མས་ལགས། ང་བཅས་ར་ནང་པ་གི་ཏེ་ད་ཆོས་སུ་གཏོགས་པའི་འདི་ཚུ་གིས། དེ་ཉིད་ཐེག་ཆེན་དུ་བྱང་ཆུབ་སེམས་ཀྱིས་ཟིན་པའི་སྒོ་ནས་ཉམས་སུ་བླངས་ད་པ་ཅིན་ཉེས་སྤྱོད་སྡོམ་པའི་གི་ཚུལ་ཁྲིམས་སྦེ་འགྱོ་ཡི། དཔེར་ན་ལུ་སློབ་དཔོན་ཙནྡྲ་གོ་མི་གི་རྒྱུད་ལུ་ཡོད་པའི་གི་ཁོ་རའི་གི་མིང་ངོ་མ་འདི་ཙནྡྲ་ཟེར་སླབ་ཨིན་སྨོ་ལགས། ཏེ་ཁོ་གི་གོ་མི་ཟེར་སླབ་དགོ་མི་འདི་ཁོ་གི་རྒྱུད་ལུ་དུས་ཁྲིམས་ཡན་ལག་བརྒྱད་པའི་སྡོམ་པ་འདི་ཁོ་གིས་ཐེག་ཆེན་སེམས་བསྐྱེད་ཀྱིས་རྩིས་ཟིན་ཏེ་མི་ཚེ་གཅིག་གི་རིང་ལུ་བསྲུང་བ་ཁས་བླངས་ནི་འདི་གིས་ཁོ་གོ་མི་དགེ་བསྙེན་མས་པ། ཨ་ནི་སློབ་དཔོན་ཙནྡྲ་གོ་མི་ཟེར། ཨ་ནི་བཟུམ་སྦེ་ཏེ་ང་བཅས་ར་ཏེ་ཡ་ཉེས་སྤྱོད་སྡོམ་པའི་ཚུལ་ཁྲིམས་སུ་འགྱོ་བ་ཡོད་གསུངམ་མས། ད་ནཱ་གསང་སྔགས་ཀྱི་ཉམས་ལེན་དང་སྦྱར་བའི་སྐབས་དེ་ལུ་ང་བཅས་ར་ད་ལྟོ་འཕགས་པ་སྤྱན་རས་གཟིགས་ཀྱི་ཏེ་པདྨ་ལུགས་ཀྱི་སྨྱུང་གནས་ཀྱི་ཆོ་ག་དང་སྦྱར་ཏེ་འོངམ་ད་ལུ་ཏེ་སྔགས་ཀྱི་ཉམས་ལེན་སྦེ་འགྱོ་ཡི། སྔགས་ཀྱི་ཉམས་ལེན་ནང་ལུ་ཕྱི་བྱ་བའི་རྒྱུད། སྤྱོད་པའི་རྒྱུད། དེ་ལས་རྣལ་འབྱོར་རྒྱུད། རྣལ་འབྱོར་བླ་ན་མེད་པའི་རྒྱུད་ཟེར། ད་ཕར་རྙིང་མ་ནང་འབད་བ་ཅིན་ཀྲི་ཡ་ཨུ་པ་ཡོ་ག་ཟེརཝ་ད་ལུ་ཨ་ནི་ཀྲི་ཡ་ཟེར་མི་འདི་བྱ་བའི་རྒྱུད་འདི། ཨ་ནི་ཏེ་འཕགས་པ་སྤྱན་རས་གཟིགས་བསྐྱེད་རིམ་ལྷ་ཡི་རྣལ་འབྱོར་དང་འབྲེལ་ཏེ་གིས་ད་ལྟོ་དེ་ནང་ལུ་ཏེ་པདྨ་ལུགས་ཀྱི་11་ཞལ་གྱི་ཏེ་སྒྲུབ་ཐབས་དང་ཏེ་འབྲེལ་ཏེ་གིས་སྦེ་ཏེ་ཉམས་སུ་བླངས་པ་ཅིན་གསང་སྔགས་ཀྱི་སྐབས་ལུ་བྱ་བའི་རྒྱུད་ཀྱི་དཀའ་ཐུབ་ཨིན་ཟེར་མས། བྱ་བ་བྱ་རྒྱུད་ཟེར་མི་འདི་གཙོ་བོ་ང་བཅས་ར་ཕྱིའི་ལུས་ངག་གི་དཀའ་ཐུབ་གཙོ་བོ་སྟོན་དགོ་ལགས། ལུས་ངག་གི་དཀའ་ཐུབ་གཙོ་བོ་སྟོན་ཏེ་གིས་སྦེ་ཏེ་འབད་མི་འདི་ལུ་བྱ་བའི་རྒྱུད་ཟེར་ཏེ་དེ་སྦེ་འགྱོཝ་ཨིན། ད་ཨ་ནི་འབདཝ་ད་ལུ་བྱ་རྒྱུད་ཀྱི་སྡོམ་པའི་ཡན་ལག་ཏུ་འགྱུར་ཞིང་ཟེར་ང་བཅས་ར་གསང་སྔགས་ཀྱི་རྒྱུད་སྡེ་བཞིའི་ནང་ལས་ཏེ་གསང་སྔགས་བྱ་བའི་རྒྱུད་ཀྱི་དཀའ་ཐུབ་དང་སྡོམ་པའི་ཡན་ལག་སྦེ་ཏེ་དེ་ཡང་གསང་སྔགས་ཀྱི་ཉམས་ལེན་དང་སྦྱར་བའི་སྒོ་ལས་མ་པ་ཨ་ནི་ཡན་ལག་བརྒྱད་འདི་ཅོག་ར་འཐད་ལགས། ཡན་ལག་བརྒྱད་འདི་ཅོག་ར་འཐད་པའི་གི་སྐབས་ལུ་རོགས་མར་ཉན་ཐོས་ཀྱི་ཐེག་དམན་ཉན་ཐོས་ཀྱི་སྐབས་ལུ་འབད་བ་ཅིན་སྤྱན་རས་གཟིགས་ཀྱི་སྒྲུབ་ཐབས་ལོ་ཟེར་མེད་པ་ཏེ། ཨ་ནི་སྦེ་འབད་ནི་འདི་གིས་ཁོང་ར་ལུ་དུས་ཁྲིམས་ཡན་ལག་བརྒྱད་པ་ཟེར་བསྙེན་གནས་ཡན་ལག་བརྒྱད་པའི་སྡོམ་པ་འདི་ཁྱིམ་པ་འདི་ཚུ་གིས་བསྲུངམ་མས་པ། ཨ་ནི་མས། ད་ཐེག་ཆེན་གྱི་སྐབས་སུ་ཐེག་ཆེན་གྱི་རྩིས་ཟིན་འགྱོ་བ་ཅིན་ཉེས་སྤྱོད་སྡོམ་པའི་གི་ཚུལ་ཁྲིམས་ཐེག་ཆེན་གྱི་སེམས་བསྐྱེད་ཀྱི་རྩིས་ཟིན་དགོ་པས་ལགས། ཐེག་ཆེན་གྱི་སེམས་བསྐྱེད་ཀྱི་རྩིས་ཟིན་ཟེར་བའི་སྐབས་དེ་ལུ་བྱང་ཆུབ་ཀྱི་སེམས་རང་ཉིད་རྐྱངམ་གཅིག་གི་ཆེད་དུ་མེན་པར་ཡང་ད་ཅི་གུ་ལས་སླབ་དོ་བཟུམ་སྦེ་སེམས་ཅན་ཐམས་ཅད་སྲིད་པ་ཁམས་གསུམ་འཁོར་བའི་སྡུག་བསྔལ་ལས་སྒྲོལ་བའི་གི་ཆེད་དུ་ལུ་སངས་རྒྱས་ཀྱི་གོ་འཕང་ཐོབ་པར་བྱ། དེའི་ཆེད་དུ་ང་གིས་བསྙེན་གནས་ཡན་ལག་བརྒྱད་པའི་སྡོམ་པ་བསྲུང་བར་བྱའོ་སྙམ་དུ་ཏེ་ཐེག་ཆེན་གྱི་སེམས་བསྐྱེད་ཀྱི་རྩིས་ཟིན་ད་པ་ཅིན་ཏེ་ཐེག་པ་ཆེན་པོའི་སྐབས་སུ་ལུ་ཏེ་ཉེས་སྤྱོད་སྡོམ་པའི་གི་ཚུལ་ཁྲིམས་སྦེ་འགྱོཝ་ཨིན། ད་ཨ་ནི་ནཱ་གསང་སྔགས་ཐབས་མཁས་ཀྱི་ཉམས་ལེན་དང་སྦྱར་འཕགས་པ་སྤྱན་རས་གཟིགས་ཀྱི་སྨྱུང་བ་གནས་པའི་གི་ཆོ་ག་པདྨ་ལུགས་ཀྱི་སྨྱུང་གནས་དང་སྦྱར་ཏེ་འགྱོ་ག་ལས་ཏེ་གསང་སྔགས་བྱ་བའི་རྒྱུད་ཀྱི་དཀའ་ཐུབ་དང་སྡོམ་པ་ཨིན་ཟེར། སྡོམ་པའི་ཡན་ལག་ཏུ་འགྱུར་བ་ཨིན་ཟེར། ད་དེ་ཡང་མར་སྡོམ་པའི་གི་ཚིག་ནང་ལུ་ཏེ་ང་བཅས་ར་ཏེ་ད་མར་ལས་མར་གོ་རིམ་བཞིན་དུ་སྦེ་ཐོན་འོང་ལགས། ཏེ་ད་དེ་ཡང་སྔོན་གྱི་རྒྱལ་བ་སྲས་དང་བཅས་པ་རྣམས་ཀྱིས་མཛད་པའི་ཚུལ་གང་ཡིན་པ་དེ་ཉིད་རང་གི་རྒྱུད་ལ་ཁྲིམས་སུ་བཅའ་ཞིང་དེ་ལས་མི་འདའ་བར་སྡོམ་པས་ན་ཚུལ་ཁྲིམས་ཟེར་མི་འདི་ཨ་ནི་མས་པ། ཏེ་ཚུལ་ཁྲིམས་ཟེར་སླབ་དགོ་མི་འདི་ག་ཅི་སྨོ། ཧེ་མ་ཏེ་ད་སྔོན་བྱོན་གྱི་རྒྱལ་བ་ཏེ་སྲས་དང་བཅས་པ་ཏེ་སྲས་སྐུ་ཡི་གི་སྲས་སྒྲ་གཅན་འཛིན། གསུང་གི་སྲས་ཉན་ཐོས་རང་རྒྱལ། ཐུགས་ཀྱི་སྲས་བྱང་ཆུབ་སེམས་དཔའ་དང་བཅས་པ་དེ་དག་ཐམས་ཅད་ཀྱིས་མཛད་པའི་གི་ཚུལ་ཁོང་གིས་འབད་བའི་འབད་སྟངས་འདི་ཚུལ་ཟེར་བ་ཅིན་ཨ་ནི་གང་ཡིན་པ་འདི་ཏེ་ད་ཁོང་གིས་རོགས་ཧེ་མ་ཨ་ནི་སྦེ་མཛད་དེ་གིས་སངས་རྒྱས་ཀྱི་མས། ཁོང་གིས་ཨ་ནི་སྦེ་འབད་དེ་གིས་འཁོར་བ་ལས་གྲོལ་གྲོལཝ་ཨིན་པས་ཟེར། ཨ་ནི་ཁོང་གིས་འབད་མི་གི་ཚུལ་འདི་གི་རྗེས་སུ་ལུ་ང་བཅས་ཀྱིས་ཁོང་གིས་འབད་མི་འདི་ཤུལ་ཤུལ་ལུ་ང་བཅས་ཀྱིས་ལད་མོ་ཏེ་ལད་ཟེར་རྐྱབ་སྟེ་གིས་སྦེ་དེ་ལས་དེ་ཉིད་རང་རྒྱུད་ལུ་ཟེར་ད་ཨ་ནི་རང་གི་རྒྱུད་ལུ་ཉམས་སུ་ལེན་མི་གོ་ལགས། ཝའི་ཨ་ནི་འབད་མི་ཆོག་པས་སྨ་རེ་ཟེར་ཁྲིམས་བཟུམ་ཅིག་སྦེ་མནོ་བསམ་བཏང་སྟེ་སྲོག་གཅོད་མི་ཆོག། མ་བྱིན་པ་ལེན་མི་ཆོག། མི་ཚངས་པ་སྤྱོད་མི་ཆོག། རྫུན་སྨྲ་མི་ཆོག་ཟེར་མི་འདི་ཚུ་ཁྲིམས་སྦེ། ད་ཨ་ནི་འབདཝ་ད་ལུ་ཏེ་རང་བཞིན་རང་གི་རྒྱུད་ལུ་ཁྲིམས་སུ་བཅའ་ཞིང་ཁྲིམས་སྦེ་ཏེ་བཟོ་ཞིནམ་ལས་དེ་ལས་མི་འདའ་བ་ཟེར་ཨ་ནི་ལས་ཕར་མ་འགལ་བར། སྲོག་བཅད་མི་ཆོག་ཟེརཝ་ད་སྲོག་མ་བཅད་པར་བཞག། མ་བྱིན་པ་ལེན་མི་ཆོག་ཟེརཝ་ད་ལུ་ཨརཝ་མ་རྐྱབ་པར་བཞག་སྟེ་གིས་སྦེ་མི་འདའ་བར་སྡོམ་ཟེར་བ་ཅིན་བཀག་མི་འདི་ལུ་སླབ་ཨིན་ལགས། ད་དཔེར་ན་ད་རེས་ནངས་པ་ང་བཅས་ར་ཕྱི་གླིང་ནང་འབད་བ་ཅིན་ཨེན་ཊིཀ་ཟེར་སྨོ། བཀག་སྡོམ་ཟེར་སླབ་མས། ཨ་ནི་སྡོམ་སྦེ་ད་ཨ་ནི་ལུ་ཏེ་ཚུལ་ཁྲིམས་ཟེར། ཚུལ་ཟེར་མི་འདི་སྔོན་གྱི་རྒྱལ་བ་སྲས་དང་བཅས་པ་ཐམས་ཅད་ཀྱིས་ཏེ་ཁོང་གིས་འབད་མི་གི་ལཱ་གང་ཨིན་མི་ཚུལ་འདི་ང་བཅས་ཀྱིས་ད་ལྟོ་རང་གི་རྒྱུད་ལུ་དེ་ཉམས་སུ་ལེན་དེ་གི་མཚམས་ལས་མ་འདའ་བར་ཁྲིམས་སྦེ་ཁས་ལེན་ནི་འདི་གིས་ཚུལ་ཁྲིམས་ཟེར། སྡོམ་པ་ད་ཨ་ནི་འབདཝ་ད་ལུ་ཏེ་ད་སྡོམ་པས་ན་ཚུལ་ཁྲིམས་སྡོམ་པ་གསུམ་ལྡན་ཟེར། སྡོམ་པ་གསུམ་ལྡན་ཟེར་མི་འདི་ལུ་ཏེ་ང་བཅས་ར་ལེ་ཤ་རྩི་ནི་ཡོད་ལགས། མར་རོགས་ཉན་ཐོས་ཀྱི་སྐབས་ལུ་འབད་བ་ཅིན་སྡོམ་པ་གསུམ་ལྡན་ཟེར་རྩི་བའི་སྐབས་ལུ་དགེ་བསྙེན་གྱི་སྡོམ་པ། དགེ་ཚུལ་གྱི་སྡོམ་པ། དགེ་སློང་གི་སྡོམ་པ་གསུམ་ལྡན་པའི་གི་གང་ཟག་འདི་ལུ་གསུམ་ལྡན་གྱི་སྡོམ་པ་གསུམ་ལྡན་གྱི་ཏེ་ད་དགེ་སློང་ཟེར་རྩི། ད་དེ་ལས་སྤྱིར་བཏང་གི་འབད་བ་ཅིན་ང་བཅས་ར་ཕྱི་སོ་ཐར་གྱི་སྡོམ་པ། བསམ་གཏན་གྱི་སྡོམ་པ། ཟག་མེད་ཀྱི་སྡོམ་པ་ཟེར་རྩི་ནི་ཡོད། དེ་ལུ་སྡོམ་པ་གསུམ་ལྡན་ཟེར་ཡོད། ད་དེ་ ད་དེ་ལས་ང་བཅས་ར་ནཱ་ད་ལྟོ་ཐེག་ཆེན་ཐེག་དམན་སྤྱིར་བཏང་གི་དབང་དུ་བཏང་པ་ཅིན་གསུམ་ལྡན་རྡོ་རྗེ་འཛིན་པ་ཟེར་བའི་སྐབས་སུ་ལུ་ཕྱི་སོ་སོ་ཐར་པའི་སྡོམ་པ། ནང་བྱང་ཆུབ་སེམས་དཔའི་སྡོམ་པ། གསང་བ་རིག་འཛིན་སྔགས་ཀྱི་སྡོམ་པ་དང་བཅས་པ་སྦེ་ད་རེས་ནངས་པ་ཏེ་ང་བཅས་ཀྱི་སྐྱབས་རྗེ་རྗེ་མཁན་རིན་པོ་ཆེ་བཟུམ། སྐྱབས་རྗེ་རྡོར་སློབ་རིན་པོ་ཆེ་བཟུམ། སྐྱབས་རྗེ་ཁྲི་ཟུར་རིན་པོ་ཆེ་བསྟན་འཛིན་དོན་གྲུབ་བཟུམ་ཚུ་འབད་བ་ཅིན་ད་གསུམ་ལྡན་རྡོ་རྗེ་འཛིན་པ་ཨིན། ཁོང་ཕྱི་སོ་སོ་ཐར་པའི་སྡོམ་པ། དགེ་སློང་གི་སྡོམ་པ་བཞེས་ཏེ་གི་སྦེ་ཏེ་ད་ང་བཅས་ར་འདུལ་ཁྲིམས་250ཚུལ་བཞིན་དུ་སྲུང་མ་དེ་གི་རྒྱ་ལས་མ་འདའ་བར། དེ་ལས་ནང་བྱང་ཆུབ་སེམས་དཔའི་གི་ཏེ་སྡོམ་པ་བཞེས་ཏེ་གི་སྦེ་ལྟ་བུ་ན་བུ་ཐེག་པ་ཆེན་པོའི་གི་ཏེ་ད་བློ་སྦྱོང་དེ་བཟུམ་སྦེ་ལམ་ཕར་དུ་ཕྱིན་པ་དྲུག་གི་ཉམས་ལེན། གསང་བ་རིག་འཛིན་སྔགས་ཀྱི་སྡོམ་པ་ལུ་བཞེས་ཏེ་གི་རིམ་གཉིས་ཀྱི་བསླབ་བྱ་དང་རིམ་གཉིས་ཀྱི་ཏེ་རྩིས་ཟིན་པའི་གི་སྒོ་ལས་ཏེ་ད་ང་བཅས་ར་གི་ཕྱག་རྒྱ་ཆེན་པོ་རྫོགས་པ་ཆེན་པོ་ནཱ་རོ་ཆོས་དྲུག་ལ་སོགས་པའི་གི་ཏེ་ཉམས་ལེན་འདི་ཚུ་ཏེ་ཉམས་སུ་ལེན་ཏེ་བཞུགས་པའི་སྒོ་ལས་ཏེ་གསང་བ་རིག་འཛིན་སྔགས་ཀྱི་སྡོམ་པ་དང་ལྡན་པ་ཨིན་པས། ད་ཨ་ནི་འབདཝ་ད་གསུམ་ལྡན་ཞེས་གྲགས་པ་ཨིན་པས། ཐེག་པ་ཆེན་པོ་ཐུན་མོང་མ་ཡིན་པའི་ལུགས་ཀྱི་སོ། ད་ད་ལྟོ་ནཱ་གི་འདི་ང་བཅས་ར་བསྙེན་གནས་ཡན་ལག་བརྒྱད་པའི་གི་སྡོམ་པ་འདི་འཕགས་པ་སྤྱན་རས་གཟིགས་ཀྱི་ཏེ་ད་སྨྱུང་གནས་ཀྱི་ཆོ་ག་དང་ཏེ་སྦྱར་ཏེ་འོང་མི་སྒང་ལས་ཏེ་ག་དེ་སྦེ་འོངམ་སྨོ། ཐུན་མོང་མ་ཡིན་པའི་ཏེ་ཐེག་པ་ཆེན་པོའི་གི་ནང་ལས་སྔགས་ཀྱི་ལུགས་ཀྱི་སྡོམ་པ་སྦེ་འགྱོཝ་ཨིན་ཟེར་མས། ཨ་ནི་འབདཝ་ད་ལུ་གསོ་སྦྱོང་གི་སྡོམ་པ་ཞུ་ཡི་གི་ཡོན་དུ་ལུ་ཏེ་དང་པ་ར་ཏེ་ད་ཁ་སྐམ་གྱི་མཆོད་པ་མ་ཕུལ། ལག་སྟོང་གི་རྔ་མ་བརྡུང་། ཁ་སྟོང་གི་ཆོས་མ་ཕུལ་ཟེར་སླབ་དོ་བཟུམ་སྦེ་མས། ཧེ་མ་སྔོན་གྱི་ཏེ་བདེ་བར་གཤེགས་པ་སྲས་དང་བཅས་པའི་གི་དམ་པའི་གི་ཆོས་འདི་ཚུ་ཕི་རི་སྦེ་ཐོབ་ཐོབ་མེན་པས། ཏེ་མ་པ་ད་རེས་ནངས་པ་གནམ་མེད་ས་མེད་ང་བཅས་ར་སྐལ་བ་བཟང་མས་ལགས། བླམ་འདི་ནི་ཝི་ཅེཊ་ནང་མཇལ་ད་པས། ག་ཅི་ལོ། བླམ་འདི་ནི་ཡུ་ཊུབ་ནང་མཇལ་ད་པས། ཆོས་འདི་ནི་ཝི་ཅེཊ་ནང་ལས་ཉན་ཆི། དེ་ལས་དཔེ་ཆ་ལྷག་དགོ་པ་ཅིན་ཨིན་ཊར་ནེཊ་ནང་འཚོལ་ཏེ་ལྷག་ད་འབདཝ་ད་ལུ་ང་བཅས་གནམ་མེད་ས་མེད་བསོད་ནམས་བསགས་ནུག་མནོཝ་མས། ཧེ་མ་འབད་བ་ཅིན་ཆོས་གཞི་ཚིགས་སུ་བཅད་པ་ཅིག་གི་དོན་དག་ལུ་ཏེ་གནམ་མེད་ས་མེད་ཀྱི་ཏེ་ད་ས་གནམ་གདོང་གི་རྗེ་སྤྲིན་དཀརཔོ་ཚལ་ལུ་བཙུགས་ཏེ་གི་སྦེ་ཏེ་འགྱོ་དགོ་པའི་ལོ་རྒྱུས་འདུག་ལགས། སྔོན་གྱི་ད་ཧེ་མ་གི་སངས་རྒྱས་དང་བྱང་ཆུབ་སེམས་དཔའ་དེ་ཕར་བཞག་ང་བཅས་ཀྱི་རྩ་བའི་བླ་མའི་གི་སྐབས་ལུ་ཡང་ཏེ་ད་བོད་གངས་ཅན་གྱི་ལྗོངས་ནང་ལུ་ཡང་དམ་པའི་ཆོས་ཀྱི་ཆེད་དུ་ལུ་དཀའ་བ་ག་དེམ་ཅིག་སྤྱད་ཅི་ག། ད་ལྟོ་ཡང་སྐྱབས་རྗེ་ཁྲི་ཟུར་རིན་པོ་ཆེ་བསྟན་འཛིན་དོན་གྲུབ་ཏེ་ད་རྩ་བའི་བླ་མ་ཞིང་གཤེགས་དགེ་འདུན་རིན་ཆེན་ལ་སོགས་པ་ཁོང་གི་རྣམ་ཐར་ནང་ལུ་མཇལཝ་ད་ལུ་དམ་པའི་ཆོས་ཀྱི་ཆེད་དུ་ལུ་འབྲུམ་ཕྲག་གི་དཀའཝ་སྤྱདཔ་མེན་མས་ལགས། བླམ་མཇལ་ནི་གི་ཆེད་དུ་བླ་མའི་ཞབས་ས་ལས་ཆོས་ཞུ་ནི་གི་ཆེད་དུ་ལུ། དེ་དང་འཁྲིལཝ་ད་ལུ་ད་རེས་ནངས་པ་ང་བཅས་ར་དུས་རབས་21ནང་མ་གི་མི་འདི་ཚུ་ཧ་ལམ་སྦས་ཡུལ་ནང་གི་མི་ཟེར་སླབ་རུང་བཏུབ་པས་ཟེར་མནོཝ་མས། ད་ཕར་ཕྱིའི་དཔལ་འབྱོར་གནས་སྟངས་ཀྱི་ད་ལོ་རྒྱུས་ཕར་སྦེ་ར་བཞག། ད་དུས་ཀྱི་འགྱུར་བ་བརྒྱ་ཆ་100འགྱོ་ཚརཝ་མས། ནཱ་ང་བཅས་ར་ཆོས་ཀྱི་མཐུན་རྐྱེན་གྱི་ཁ་ཐུག་ལུ་མནོ་བསམ་བཏང་ས་ཅིག་རུང་ད་ད་རེས་ནངས་པ་ཏེ་ད་རང་གི་ཁྱིམ་ནང་ལུ་ཨ་བུ་རྩ་བ་བཀལ་སྡོད་སྡོད་ས་ར་ཆ་མཉམ་ར་བླམ་ཆ་མཉམ་ར་ཏེ་ད་ཅི་ང་ཞུ་དོ་བཟུམ་སྦེ་ཡུ་ཊུབ་ནང་མཇལ་ད་པས་ལགས། ཆོས་ག་ཅི་ཞུ་དགོ་རུང་གསང་སྔགས་ཀྱི་ཆོས་ཞུ་དགོ་རུང་མདོ་རྒྱུད་ཀྱི་ཆོས་ཞུ་དགོ་རུང་མར་ཉན་ཐོས་ཀྱི་ལུགས་ཀྱི་ཆོས་ཞུ་དགོ་རུང་དེ་བཟུམ་སྦེ་ག་ཅི་ཉམས་ལེན་ག་ཅི་འབད་དགོ་རུང་ཆོ་ག་གི་བཏང་མཚམས་ལས་འགོ་བཙུགས་ཆ་མཉམ་ཝི་ཅེཊ་ནང་སྦེ་ཏེ་MP3གི་ཐོག་ལས་སྦེ་ཏེ་ཉན་ནི་གི་གོ་སྐབས་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ཨ་ནེམ་ཅིག་ནང་ལུ་ང་བཅས་ར་ཏེ་གོ་སྐབས་ཨ་ནེམ་ཅིག་ཐོབ་ད་ལུ་ཏེ་ད་སྐལ་བ་བཟང་དོ་མ་ཚོར་བ་ཅིན་ཏེ་ད་ནམ་སྐལ་བ་བཟང་ནི་སྨོ་སྨོ་ལགས། ད་ཨ་ནི་འདི་ཚུ་ཡང་ང་བཅས་ཀྱི་བསོད་ནམས་ཨིན་པས། ཏེ་གཅིག་ལས་འབད་བ་ཅིན་ཏེ་བསོད་ནམས་ཨ་ནེམ་ཅིག་ང་བཅས་ཀྱི་སྐབས་ལུ་ཨ་ནེམ་ཅིག་ཏེ་ཐོབ་ནི་གི་བསོད་ནམས་བསགས་བཞག་བཞགཔ་ཨིན་པས། ཏེ་དགའ་བ་སྒོམ་དགོ་ཟེར་ཞུ་ནི་ལགས། ད་ཨ་ནི་གི་ཆེད་དུ་ལུ་ད་རེས་ནངས་པ་འབད་བ་ཅིན་ཆོས་ཞུ་རུང་མཎྜལ་ཕུལ་མི་དགོ་ལགས། ག་ནི་འབད་མི་དགོ་སྨོ་ལགས། ཏེ་ད་ཏེ་རང་གི་ག་ཅི་ལོ་ད་ཕོན་ད་ཨ་ཙི་ཙི་ལེགས་ཤོམ་ཅིག་ཉོ་དགོ་པས། ཏེ་སོ་ནི་འབད་རུང་ག་ཅི་ལོ་སེམ་སང་འབད་རུང་དེ་ལས་ཨའི་ཕོན་འབད་རུང་ཏེ་ཨ་ཙི་ཕོན་ལེགས་ཤོམ་ཅིག་ཉོ། དེ་ནང་ལུ་GBཨ་ཙི་མངམ་ཤོང་མི་ཅིག་ཉོ་བཞག། དེ་ནང་ལུ་དེ་ལས་ཝི་ཅེཊ་གི་ཅིག་ཨེཌ་འབད། ཏེ་ཡུ་ཊུབ་གི་ཅིག་ཨེཌ་འབད། ཏེ་དེ་ལས་ཝཊསི་ཨེཔ་ལ་སོགས་ལེ་ཤ་ཡོད། ད་རུང་གཞན་ལགས་གཞན་དང་གཞན་ཏེ་ཨིན་ཊར་ནེཊ་འདི་ཚུ་ཡོད་པ་ཅིན་ག་ཅི་བཏུབ་པས་སྨོ་ལགས། དེ་ནང་ལུ་ཌ་ཊ་འདི་དེ་ལས་རྫོགསཔ་ད་རྫོགསཔ་ད་ཏེ་ཏི་རུ་100ཀ་ཁུ་རེ་200ཀ་ཁུ་རེ་གི་ཌ་ཊ་བཙུགས་འབད་ཞིནམ་ལས་ཏེ་རང་ཆུ་ཚོད་24ཐ་ན་གཞན་འདི་ལུ་ཆབ་གསང་འབད་ཡི་གི་ནང་འཁོད་ནང་ལུ་ཡང་ཏེ་ད་རེས་ནངས་པ་མི་ག་ཡང་བི་ཛི་སྨོ་ཤིག་ལགས། ཆབ་གསང་ཡང་ཏེ་དང་ཕུ་བཟུམ་སྦེ་ཆབ་གསང་ཕར་ཕྱི་ཁ་ལས་ཚལ་མ་ནང་ཕར་འགྱོ་མི་དགོ་པས། ཆབ་གསང་རང་གི་ཁྱིམ་ནང་འདུག། ཆབ་གསང་ཨ་ནི་པོཊ་སྦེ་བཟོ་བཟོཝ་འདུག། པོཊ་ཁར་ཨ་བུ་བཀལ། དེ་ལས་ཕོན་འདི་རྣམ་ཅོ་གུ་སྤར། དེ་ལས་ཏེ་ཅིག་ཆོས་ཉན་ཉན་ཏེ་ཆབ་གསང་འགྱོ་ར་ཟེར་བཏང་སྦེ་སྦེ་ཏེ་ཨ་ནི་སྦེ་འབད་འབད་སྦེ་ཏེ་གཅིག་ལས་འབདན་ཏེ་སྐལ་བ་བཟང་མས། གཅིག་ལས་འབདན་ང་ལྟ་བ་ཅིན་ཧ་ལམ་ད་དུས་ཀྱི་མཐའ་མ་ལྷོད་དེ་ཏེ་སྒྱུ་མའི་གི་གྲོང་ཁྱེར་ནང་ཕར་ལྷོད་སྦེ་སྦེ་ཏེ་ད་ཡུདཔ་ཅིག་ཏེ་བསྐལ་པ་འཇིག་ནི་གུ་ལུ་ཕར་ལྷོད་མེན་ན་མནོ་ཡི་ཚ་གྱང་ལང་དགོ་པས་ལགས། ཏེ་ག་དེ་སྦེ་ར་ཨིན་རུང་ད་ཨ་ནི་ཞུ་ཡི་གི་ད་བླ་མ་ཏེ་རང་གི་ད་གསོ་སྦྱོང་གནང་མི་འདི་ཏེ་ང་བཅས་ར་ད་ཨ་ནི་དཔེ་ཆ་གཞུང་གཞན་འདི་ཚུ་ནང་གསུངས་ཏེ་ཡོད་ལགས། མངོན་པ་མཛོད་དང་ཨ་ནི་འདི་ཚུ་ནང་ཕར་གསུངས་ཏེ་ཡོད། ཡར་ལས་མར་གསོ་སྦྱོང་གི་སྡོམ་པ་གནང་མི་འདི་རབ་བྱུང་པ་ཅིན་དགེ་སློང་། འབྲིང་འབད་བ་ཅིན་དགེ་ཚུལ། ཐ་མ་ཡང་དགེ་བསྙེན་གྱི་སྡོམ་པ་ཡོད་མི་ཅིག་གིས་གནང་དགོ་ཟེར། ཨ་ནི་བསྙེན་གནས་ཀྱི་སྡོམ་པ་འདི་གནངམ་ད་ལུ་ལགས། ཏེ་དཔེ་ཆ་ལྷག་ཚུགསཔ་ཅིག་གིས་ཏེ་གི་སྡོམ་པ་གནང་པ་ཅིན་མི་བཏུབ་ཟེར། རབ་བྱུང་པ་ཅིན་ད་དཔེར་ན་ད་ཅི་ང་ཞུ་དོ་བཟུམ་སྦེ་ང་བཅས་ར་ནཱ་ཏེ་གུ་རུབ་ནང་ཏེ་ད་ཅི་གདན་འདྲེན་ཞུ་བཞག་མི་གི་བླམ་མཁའ་འགྲོ་ལགས། ཏེ་ཁོང་འབད་བ་ཅིན་གསུམ་ལྡན་རྡོ་རྗེ་འཛིན་པ་ངོ་མ་ཨིན། སྔགས་ཀྱི་གོ་བ་ཅིན་རྣལ་འབྱོར་པ་ཨིན། བྱང་ཆུབ་སེམས་དཔའི་གི་ཉམས་ལེན་གནང་མི་ཨིན། དེ་བཟུམ་སྦེ་ང་བཅས་ར་ད་ཕྱི་སོ་སོ་ཐར་པའི་གི་སྡོམ་པ་དང་ལྡན་པ་དགེ་བསྙེན་དགེ་ཚུལ་དགེ་སློང་ཏེ་གསུམ་ལྡན་རྡོ་རྗེ་འཛིན་པ་ཨིན། ཏེ་ཨ་ནི་འབདཝ་ད་ལུ་ཁོང་བཟུམ་ཅིག་གི་ཞབས་ས་ལས་ཞུ་ཚུགས་འདི་ཏེ་གནམ་མེད་ས་མེད་རབ་ཨིན་པས་ལགས། ད་ཨ་ནི་ད་གསོ་སྦྱོང་གནང་མི་འདི་བལྟ་དགོ་ཟེར་ཞུ་ནི། ཏེ་ད་དང་ཕུ་ང་བཅས་ཏེ་ཨ་ལུ་ཅིག་སྦེ་སྡོད་འབདཝ་ད་ལུ་ཏེ་གཡུས་ཁ་ལས་ཕར་ཁྲིད་སྐབས་སུ་བསྙེན་གནས་བཙུགས་འབདཝ་ད་ལུ་ཏེ་ད་གསོ་སྦྱོང་གནང་མི་གིས་ཡང་གསོ་སྦྱོང་གི་དཔེ་ཆ་ར་ལྷག་མ་ཚུགས་མི་ལེ་ཤ་ཐོན་ནི་འདུག་ལགས། ཏེ་གསོ་སྦྱོང་གི་ད་རིས་ཁོ་གསོ་སྦྱོང་འདི་འབད་མ་ཚུགས། ཏེ་ཁོ་གསོ་སྦྱོང་རེ་འགོ་ར་ག་ལས་ཕར་བཙུགས་ཨིན་ན་མ་ཤེས་པས་ཟེར་ཨ་ནི་སྦེ་ཏེ་རུང་ཨ་ཙི་རེ་དགེ་བཤེས་རྒྱུས་ཆ་ཡོད་མི་ཚུ་གིས་ཡང་བསྙེན་གནས་ཀྱི་ལམ་ལུ་ཁ་བཏང་ས་ཡང་ང་བཅས་ཀྱིས་དེ་སྦེ་ཏེ་མཐོང་ཅི་ཟེར་ཞུ་ནི། ཏེ་ག་དེ་སྦེ་ར་ཨིན་རུང་ད་ཨ་ནི་ཏེ་ད་ང་བཅས་ཀྱི་ཏེ་ཐེག་པ་ཆེན་པོའི་གི་ཆོས་སྤྱི་དང་ལྷག་པར་དུ་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་འདི་ཏེ་ད་ང་བཅས་ར་ནཱ་ཐེག་པ་ཆེན་པོའི་སེམས་བསྐྱེད་ཀྱི་རྩིས་ཟིན་ཐེག་ཆེན་གྱི་སྡོམ་པ་དེའི་གུ་ལུ་ཏེ་སྔགས་ཀྱི་བྱ་རྒྱུད་ཀྱི་ཉམས་ལེན་དང་སྦྱར་ཏེ་གི་སྦེ་ཏེ་བསྲུང་བྱ་དེ་ནང་ཚངམ་མས། ཏེ་ཕྱི་སོ་སོར་ཐར་པ་ནང་བྱང་ཆུབ་སེམས་གསང་བ་རིག་འཛིན་སྔགས་ཀྱི་སྡོམ་པ་དེ་ནང་ལུ་ཚངམ་སྦེ་ཏེ་ཞུ་ཡི་གི་ཡོན་དུ་ལུ་ཏེ་དང་པ་ར་ཏེ་ད་ད་ཅི་ང་ཞུ་དོ་བཟུམ་སྦེ་ཁ་སྟོང་གི་མཆོད་པ་དང་ལག་སྟོང་གི་རྔ་མེནམ་ཅིག་སྦེ་ཏེ་དེ་ནང་ལུ་མཎྜལ་ཕུལ་དགོ་གསུངམ་མས། མཎྜ་ལ་ཟེར་བ་ཅིན་ང་བཅས་ར་དཀྱིལ་འཁོར། དེ་ལས་ཏེ་མཎ་ཟེར་ཌལ་ཟེར་ད་དེ་ད་དཀྱིལ་འཁོར་ཟེར་ད་དེ་ད་སྙིང་པོ་ལེན་པ་ཅིག་ལུ་འཇུག་པའི་གི་ལོ་རྒྱུས་ད་ལེ་ཤ་བཤད་ནི་ཡོད། ད་དེ་ཚུ་ཕར་བཞག་ད་སྨོ་ཤིག་ལགས། ད་གང་ལྟར་ཡང་ཏེ་ད་ནཱ་ལས་མར་མཎྜལ་འདི་ཕུལ་བ་ལས་ཏེ་ཨོཾ་བཛྲ་བྷྲུ་མེ་ཨཱཿཧཱུྃ་ཟེར་སྨོ། ཨོཾ་ཟེར་མི་འདི་ཏེ་ཆ་མཉམ་ར་ཏེ་བྱིན་གྱིས་བརླབ་དགོ་པས་ལགས། ད་ཨ་ནི་བྱིན་གྱིས་བརླབས་འབད་ཞིནམ་ལས་ཏེ་ད་བཛྲ་ཟེར་ཏེ་ད་བྷུ་མི་ཟེར་བ་ཅིན་ས་ལ་སྦེ་ཏེ་ས་གཞི། ཏེ་ད་ཨ་ནི་འདི་ཚུ་ཨོཾ་བཛྲ་བྷྲུ་མེ་ཨཱཿཧཱུྃ་ལོ། ཨོཾ་བཛྲ་རེ་ཁེ་ཨཱཿ། ད་མཎྜལ་གྱི་བཤད་པ་ལོགས་སུ་སྦེ་ལོག་ཤུལ་ཤུལ་ལས་རྐྱབ་གེ་ལགས། ད་གང་ལྟར་ཡང་ཨ་ནི་མཎྜལ་འདི་ཏེ་རྒྱས་པ་ཅིན་རྒྱས་པའི་གི་མཎྜལ་རྒྱས་འབྲིང་བསྡུས་གསུམ་ཡོད་སྨོ་ལགས། མཎྜལ་ཚོམ་བུ་37མ། ཚོམ་བུ་23པ། དེ་ལས་བསྡུ་བ་ཅིན་ཏེ་ཚོམ་བུ་བདུན་པ་ཟེར། ས་གཞི་སྤོས་ཆུས་བྱུགས་ཤིང་མེ་ཏོག་བཀྲམ། རི་རབ་གནས་བཞི་ཉི་ཟླས་བརྒྱན་པ་འདི། སངས་རྒྱས་ཞིང་དུ་དམིགས་ཏེ་ཕུལ་བ་ཡིས། འགྲོ་ཀུན་རྣམ་དག་ཞིང་ན་སྤྱོད་པར་ཤོག་ཟེར། ད་དེ་རུང་ཡང་ཡར་ལས་མར་གསོ་སྦྱོང་གནང་མི་གི་བླམ་འདི་གི་དུས་ཚོད་དང་འཁྲིལ་ཏེ་མཎྜལ་ག་དེ་སྦེ་ཕུལ་ནི་ན་དེ་ནང་ལུ་དབུ་མཛད་ཅིག་འོང་། ཏེ་དུས་ཚོད་དང་འཁྲིལ་ཏེ་གི་ཡང་ཉོ་ཟེར་ཞུ་ནི་ལགས། ད་ཨ་ནཱ་ལས་སྦེ་འབད་ཞིནམ་ལས་མཎྜལ་ཕུལ་ཚརཝ་ཅིག་དེ་ལས་སྦེ་ཏེ་ད་བླམ་འདི་གིས་ཡར་ལས་མར་དེ་ནས་ཁྱེད་རང་རྣམས་སྨྱུང་གནས་ཡན་ལག་བརྒྱད་པའི་གསོ་སྦྱོང་གི་སྡོམ་པ་ཞུ་ཡི་སླད་དུ་ཕྱག་གསུམ་འཚལ་བར་ཞུ་ཟེར། ད་ཨ་ནཱ་ལུ་ཏེ་བླ་མ་གིས་གསུང་རུང་བཏུབ་པས། དེ་མེན་རུང་ཕར་ཟུར་ཁ་ལས་ཏེ་ང་བཅས་ཀྱི་འདུལ་བ་ནང་འབད་བ་ཅིན་ལས་སློབ་ཟེར་ཅིག་སྡོད་འོང་ལགས། ལས་ཀྱི་སློབ་དཔོན་ཟེར། ད་ཨ་ནི་གི་ཟུར་ཁ་ལས་སྦེ་ཏེ་ད་ཁོ་ཡང་སྐུ་དྲུང་བཟུམ་སྦེ་ཡར་ལོང་སྟེ་སྡོད་འོང་མས། ཏེ་བསྙེན་གནས་ནང་ལུ་ཏེ་དེ་སྦེ་མི་དགོ་འོང་། ཏེ་ང་བཅས་ཀྱིས་གནམ་མེད་ས་མེད་མི་ཤེས་པས་ལགས། ད་ཨ་ནི་སྦེ་ཏེ་ད་ཁྱེད་ར་ཆ་ཁྱབ་ཏེ་ད་སྨྱུང་གནས་ཀྱི་ཡན་ལག་བརྒྱད་ཀྱི་སྡོམ་པ་ཞུ་ཡི་གི་ཆེད་དུ་གསོ་སྦྱོང་གི་སྡོམ་པ་ཞུ་ཡི་གི་ཆེད་དུ་ལུ་ཏེ་སླད་དུ་ལུ་ཏེ་ད་དང་པ་ར་བླ་མ་ལུ་ཕྱག་གསུམ་འཚལ་ཟེར། ཏེ་ཡར་བླ་མ་ལུ་ཕྱག་གསུམ་འཚལ། ཏེ་ཕྱག་གསུམ་འཚལ་འབད་ཞིནམ་ལས་ད་ཨ་ནཱ་ལས་ཙོག་པུ་ཐལ་མོ་སྦྱར་ནས་ཟེར། ད་ཨ་ནཱ་ལས་ད་ད་ཅི་ང་ཞུ་དོ་བཟུམ་སྦེ་ཏེ་པུས་མོ་གཡས་པའི་ལྷ་ང་ས་ལུ་བཙུགས། ལགཔ་ཐལ་མོ་སྦྱར། ད་ཁོ་མར་སྒུར་དགོ་ལགས། ད་ཨ་ནི་སྦེ་ཏེ་གུས་ཞབས་ཀྱི་ཚུལ་གྱིས་སྦེ་སྨོ། མར་ལས་ཡར་ལྟ་ལང་ལ་སྦེ་ཏེ་པུས་མོ་འབད་ས་མར་བཙུགས་སྦེ་མར་ལས་ཡར་བླ་མའི་གི་སྤྱི་བོ་གི་ཐད་རི་བ་རི་སྦེ་བལྟ། ད་རེས་ཁྱོད་གསོ་སྦྱོང་འདི་ཨོ་ཏོ་སྦེ་གནང་ཚུགས་པ་ཅིན་ནི་ར་ཨིན་སྨ་རེ། གནང་མ་ཚུགས་པ་ཅིན་ད་ལྟོ་ར་ཁྱོད་དང་ང་བྱིའུ་ཅིག་འོང་ཟེར་སླབ་དོ་བཟུམ་སྦེ་ཨ་ནི་སྦེ་མེན་པར་ཞིནམ་ད་ཏེ་ཐལ་མོ་སྦྱར་ནས་ཏེ་བཞུགས་དགོ་ཟེར་མས། ད་ཨ་ནཱ་མར་ཏེ་ད་ང་བཅས་ར་མར་གསོ་སྦྱོང་གི་ག་ཅི་ལོ་སྡོམ་པ་གི་ཚིག་ནང་ལས་ཏེ་ང་བཅས་ར་རྗེས་ཟློས་འབད་དགོ་པའི་གི་ཚིག་འདི་ནང་ལུ་ཏེ་ད་ཨ་ནི་གི་ཏེ་རྟ་ཅང་ཤེས་ལྟ་བུ་ལོ་ཟེར་མི་འདི་ཚུ་གི་གོ་བ་འགྲེལ་བཤད་རྐྱབ་ནི་མས་ལགས། ང་བཅས་ར་མར་གསོ་སྦྱོང་གི་སྡོམ་པའི་གི་ཚིག་ངོ་མ་འདི་ནང་ལུ་ག་དེ་སྦེ་འདུག་ཟེར་ཡང་འགྲེལ་བཤད་མ་རྐྱབ་པའི་གི་ཧེ་མ་ལས་ཏེ་ཨ་ནི་གསོ་སྦྱོང་གི་ཚིག་འདི་ཚར་ཞུ་དགོ་སྨོ་ལགས། ཏེ་གསོ་སྦྱོང་གི་ཚིག་ནང་ལུ་ག་དེ་སྦེ་འདུག་ཟེར་བ་ཅིན་ཏེ་ད་ཕྱོགས་བཅུ་ན་བཞུགས་པའི་ད་དང་པ་གསོ་སྦྱོང་གི་ཚིག་འདི་མར་འོག་ལས་ཨིན་སྨ་རེ་ལགས། ད་འགྲེལ་བཤད་འདི་ཡར་འགོ་ལས་རྐྱབ་བཞག་ནུག་པ། ད་མར་འོག་ལས་རྩ་བ་འདི་མར་ཚར་གཅིག་བརྗོད་ད་གེ་ན། ད་ང་གིས་དེ་སྦེ་ཞུཝ་ཨིན་ལགས། ཏེ་ད་ཨ་ནི་འབདཝ་ད་ལུ་ད་མར་གསོ་སྦྱོང་གི་ཚིག་ནང་ལུ་ཏེ་ག་དེ་སྦེ་འདུག་ཟེར་བ་ཅིན་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་དང་། བཅོམ་ལྡན་འདས་མཉམ་མེད་ཤཱཀྱའི་རྒྱལ་པོ་དང་། འཕགས་པ་སྤྱན་རས་གཟིགས་དབང་ཕྱུག་བདག་ལ་དགོངས་སུ་གསོལ་ཟེར་དགོངས་གསོལ། ཏེ་ད་སྙན་གསན་ཕབ་དགོ་པས་མས་ལགས་ཡ། ད་ཨ་ནི་སྙན་གསན་འདི་ཏེ་ད་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཨིན་མས། ཏེ་དེ་སྤྱིར་བཏང་སངས་རྒྱས། དེ་ལས་བཅོམ་ལྡན་འདས་མཉམ་མེད་ཤཱཀྱའི་རྒྱལ་པོ་དེ་ད་རེས་ང་བཅས་ཀྱི་སྐལ་བཟང་རྣམ་འདྲེན་བཞི་པ། ང་བཅས་ད་རེས་ཨ་ནེམ་ཅིག་དམ་པའི་ཆོས་ཀྱི་སྐལ་བ་དང་ལྡན་པ། དམ་པའི་གི་ཆོས་འབད་ནི་གི་གོ་སྐབས་ཡོད་མི་འདི་ཁོང་འཇིག་རྟེན་ནང་བྱོན་ཆོས་ཀྱི་འཁོར་ལོ་བསྐོརཝ་ལས་བརྟེན་ཏེ་ཁོང་ང་བཅས་ལུ་བཀའ་དྲིན་ཅན་ཨིན་ལགས། ཨ་ནི་བཀའ་དྲིན་ཅན་འབད་ནི་འདི་བཀའ་དྲིན་ཅན་ལུ་བཀའ་དྲིན་ཅན་ཨིནམ་ཤེས་དགོ། དེ་འབད་ནི་འདི་གིས་ཏེ་ད་བཀའ་དྲིན་ལན་ལོན་བདག་ལ་མཐུ་མེད་ཀྱང་། ལུས་ངག་ཡིད་གསུམ་གང་གིས་སྦང་བྱས་ནས། ཚུལ་གནས་ཐོས་བསམ་སྒོམ་ལ་འབད་པ་ཡིས། ཁྱོད་ཀྱི་བསྟན་པ་འཛིན་སྐྱོང་སྤེལ་བར་ཤོག་ཟེར། ཏེ་ང་བཅས་ཀྱི་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་མཛད་པ་12ཀྱི་བསྟོད་པ་དགའ་ལྡན་གནས་གསུམ་ནང་ལུ་ཏེ་ད་བཀའ་དྲིན་ལན་ལོན་པའི་གི་མཐུ་འདི་རང་ལུ་མེད་ས་ཅིག་རུང་སངས་རྒྱས་ཀྱི་བཀའ་དྲིན་འཇལ་ཡི་ཟེརཝ་ད་ལུ་སངས་རྒྱས་ཀྱི་སྒོ་ཁར་འགྱོ། དེ་ལས་ཕྱག་དང་སྐྱབས་དེ་སྦེ་འབད་དགོ་པའི་ལོ་རྒྱུས་མེན་པར་ཞིནམ་ད་ཏེ་ད་སངས་རྒྱས་ཀྱི་བཀའ་དྲིན་འདི་ག་དེ་སྦེ་འཇལ་དགོཔ་སྨོ་ཟེར་བ་ཅིན་ཏེ་ད་ལུས་ངག་ཡིད་གསུམ་འདི་ཡང་སངས་རྒྱས་ཀྱི་འབངས་སྦེ་ཡར་ཕུལ་ཞིནམ་ན་ཏེ་ད་སངས་རྒྱས་ཀྱི་བསྟན་པ་ལུ་འཛིན་སྐྱོང་སྤེལ་གསུམ་འབད་དགོ་ཟེར་མས་པ། ཨ་ནི་འབད་བ་ཅིན་སངས་རྒྱས་ཀྱི་བཀའ་དྲིན་ལན་ལོནམ་མས། ལན་འཇལཝ་ཨིན་ཟེར། དེ་མ་ཡིན་པར་ང་སངས་རྒྱས་ཀྱི་བཀའ་དྲིན་འཇལ་ཡི་ཟེར་སངས་རྒྱས་ཀྱི་སྐུ་ཅིག་ཐུག་ཕྱག་ཐབས་བཀལ་ཡར་ཕུ་རྐྱབ་སྡོད་སྐོར་ར་རྐྱབ་སྡོད་རུང་ཁུངས་མིན་འདུག་པ་ཏེ་སྨོ་ཤིག་ལགས། ཨ་ནི་འབདཝ་ད་ལུ་ད་སྟོན་པ་ ད་བཅོམ་ལྡན་འདས་མཉམ་མེད་ཤཱཀྱའི་རྒྱལ་པོ་དང་ཟེར་ཨ་ནི་བདག་ཅག་གི་སྟོན་པ་རྣམ་འདྲེན་བཞི་པ་བཀའ་དྲིན་ཅན། ད་རང་ལུ་བཀའ་དྲིན་ཆེ་བ། ད་དེ་ལས་ལྷག་པར་དུ་ང་བཅས་ཀྱི་ཚེ་འདི་དང་ཕྱི་མ་གཉིས་ཀྱི་སྐྱབས་གནས་ད་རེས་གཙོ་བོ་ཏེ་འཕགས་པ་བཅུ་གཅིག་ཞལ་ཡི་གི་ཏེ་ང་བཅས་ཀྱི་བསྙེན་གནས་ཀྱི་སྒྲུབ་པ་ལུ་ཏེ་སྨྱུང་གནས་ཀྱི་སྒྲུབ་པ་ལུ་ཞུགསཔ་ཨིན་པས། ཨ་ནི་འབདཝ་ད་ལུ་འཕགས་པ་སྤྱན་རས་གཟིགས་དབང་ཕྱུག་བདག་ལ་དགོངས་སུ་གསོལ་ཟེར། ད་དེ་ལས་དུས་ཀྱི་ཤུལ་ཤུལ་ད་ཏེ་སློབ་དཔོན་བདག་ལ་དགོངས་སུ་གསོལ་ཟེར་རང་ལུ་ཏེ་སྡོམ་པ་གནང་མི་འདི་ཨིན་ལགས། ད་ཨ་ནི་སློབ་དཔོན་འདི་ལུ་ཏེ་ད་བདག་ལ་དགོངས་སུ་གསོལ་ཟེར། དེ་ཡང་ཇི་ལྟར་སྔོན་གྱི་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་ཟེར། ད་རྫོགས་པའི་སངས་རྒྱས་ད་ཧེ་མ་རོགས་སངས་རྒྱས་འདི་ཚུ་གིས་ད་ཨ་ནི་སྦེ་འབད་ནུག་ཟེར། རྫོགས་པའི་སངས་རྒྱས་ཀྱི་དང་པ་ཆེ་བའི་ཡོན་ཏན་བརྗོདཔ་མས། རྟ་ཅང་ཤེས་ལྟ་བུ། གླང་པོ་ཆེན་པོ། བྱ་བ་བྱས་ཤིང་བྱས་པ་བྱས་པ། ཁུར་བོར་བ། རང་གི་དོན་རྗེས་སུ་ཐོབ་པ། སྲིད་པ་ཀུན་ཏུ་སྦྱོར་བ་ཡོངས་སུ་ཟད་པ། ཡང་དག་པའི་བཀའ། ལེགས་པར་རྣམ་པར་གྲོལ་བའི་ཐུགས། ལེགས་པར་རྣམ་པར་གྲོལ་བའི་ཤེས་རབ་ཅན་དེ་དག་གིས་ཟེར། ཨ་ནི་ཁོང་ཆ་ཁྱབ་ཀྱིས་དེ་ལས་སེམས་ཅན་ཐམས་ཅད་ཀྱི་དོན་གྱི་ཕྱིར་དང་ཟེར། སེམས་ཅན་ཐམས་ཅད་ཀྱི་དོན་གྱི་ཕྱིར་དུ་ཕན་པར་བྱ་བའི་ཕྱིར། གྲོལ་བར་བྱ་བའི་ཕྱིར་དང་། མུ་གེ་མེད་པར་བྱ་བའི་ཕྱིར་དང་། ད་དེ་ཚུ་འགྲེལ་བཤད་ལོག་རྐྱབ་གེ་སྨ་རེ་ལགས། ད་ལྟོ་རྩ་བ་འདི་མར་ཚར་གཅིག་སླབ་བཞག་པས། ནད་མེད་པར་བྱ་བའི་ཕྱིར་དང་། བྱང་ཆུབ་ཀྱི་ཕྱོགས་ཀྱི་ཆོས་རྣམས་ཡོངས་སུ་རྫོགས་པར་བྱ་བའི་ཕྱིར་དང་ཟེར། དེ་ལས་བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ངེས་པར་རྟོགས་པར་བྱ་བའི་ཕྱིར་གསོ་སྦྱོང་ཡང་དག་པར་མཛད་པ་ཟེར། ཁོང་གིས་ཨ་ནི་སྦེ་མཛད་པ་དེ་བཞིན་དུ་བདག་མིང་འདི་ཟེར་རང་གི་མིང་། ཆུང་མིང་ཡོད་པ་ཅིན་ཆུང་མིང་། ཆུང་མིང་མེད་པ་ཅིན་ཏེ་རང་གི་མིང་ག་ཨིན་མི་འདི། ཏེ་ད་དཔེར་ན་རང་གི་ཆུང་མིང་འདི་བྱང་ཆུབ་རྡོ་རྗེ་ཟེར་སླབ་པ་ཅིན་དད་པ་གཉིས་པ་ཨིན་གྱི་མིང་ཏེ་དཔལ་འབྱོར་ཟེར་སླབ་མས་སྨོ། ཏེ་ད་ང་ར་ལུ་ཆོས་ཞུ་ཞུ་ཡང་ན་ཏེ་ཁྲིད་ཞུ་ཞུ་འོང་། ཡང་ན་སྡོམ་པ་ཞུ་མི་འོང་། ཏེ་ག་དེ་ར་ཞུ་དོ་འབད་ས་ཅི་རུང་ཆུང་མིང་གནང་ནི་འདུག་པ་སྨོ། བྱང་ཆུབ་རྡོ་རྗེ་ཟེར་སླབ་པ་ཅིན་ཏེ་བདག་མིང་བྱང་ཆུབ་རྡོ་རྗེ་ཞེས་བགྱི་བ་ཟེར། བདག་བྱང་ཆུབ་རྡོ་རྗེ་ཞེས་བགྱི་བ་ཟེར་སླབ་རུང་བཏུབ། མ་བདག་ཞེས་བགྱིས་ཀྱང་ད་དུས་ད་རེས་ལས་འགོ་བཙུགས་ཏེ་གི་སྦེ་ཏེ་ཇི་སྲིད་སང་ཉིན་མ་མ་ཤར་གྱི་བར་དུ་ཨ་ནི་དུས་ཁྲིམས་ཡན་ལག་བརྒྱད་འདི་ཏེ་ཉིན་ཞག་11་གི་སྡོམ་པ་འབད་ནི་འདི་གིས་ཆུ་ཚོད་24་གི་སྡོམ་པ་འབད་ནི་འདི་གིས་ནངས་པ་ཉིནམ་མ་ཤར་གྱི་བར་དུ་ལུ་སེམས་ཅན་ཐམས་ཅད་ཀྱི་དོན་གྱི་ཕྱིར་དུ་ཕྱིར་དང་དེ་བཟུང་དུ་ཏེ་ད་ལས་ཕན་པར་བྱ་བའི་ཕྱིར་དང་གྲོལ་བར་བྱ་བའི་ཕྱིར་དང་མུ་གེ་མེད་པར་བྱ་བའི་ཕྱིར་དང་ནད་མེད་པར་བྱ་བའི་ཕྱིར་དང་བྱང་ཆུབ་ཀྱི་ཕྱོགས་ཀྱི་ཆོས་རྣམས་ཡོངས་སུ་རྫོགས་པར་བྱ་བའི་ཕྱིར་དང་བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ངེས་པར་རྟོགས་པར་བྱ་བའི་ཕྱིར་གསོ་སྦྱོང་ཡང་དག་པར་བླང་བར་བགྱིའོ་ཟེར། ད་ཨ་ནི་མས་སྨོ་ཤིག་ལགས།